It is difficult. ལཱ་ལེགས་ཤོམ་འདུག་ད་ར་ངན་ལན་ཨིན་མས་ཟེར། རྒྱལ་ཁབ་ཀྱི་དོན་ལུ་ཨི་ཨེསི་པི་གནམ་མེད་ས་མེད་ཕན་ཐོགསཔ་ད་ལུ་དང་འདོད་འབད་ནི་གི་ཚབ་མ་ངན་ལན་ཨིན་མས། ངན་ལན་ཨིན་པ་ཅིན་you have to give me evidence. སྐུ་གཟུགས་བཟང་པོ་ལགས། གཞུང་དང་མི་སེར་གྱི་སྡེ་ཚན་ནང་ལུ་དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ་ཕ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་བཞུགས་ཏེ་ཡོད་མི་གི་གཞུང་དང་མི་སེར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ལྷག་པར་དུ་ད་རེས་ང་བཅས་ར་གི་སྡེ་ཚན་ནང་ལུ་འགོ་ཁྲིདཔ་ཨའུ་བཙན་མཆོག་གིས་མ་ད་བཏུབ་སྦེ་གསུངས་གནང་ནུག་ལགས། དོ་སྣང་དང་བཅས་པའི་གི་ཐོག་ལས་སྦེ། ཏེ་དོ་སྣང་འདི་ཚར་15ལོག་ཉན་ཡི་ལགས། ད་ཚར་15དེ་ཅིག་ལོག་ཉནམ་ད་ལུ་ང་ལུ་གོ་བ་མ་འདྲཝ་ཅིག་འོང་ཡི་ཟེར། ད་ཨ་ནི་འདི་ནང་ལུ་ཞུ་ཆོག་པའི་གི་གནང་བ་གནང་སྟེ་བཀའ་དྲིན་བསྐྱང་གནང་ཟེར་ལགས། མི་རྗེ་བློན་ཆེན་གྱིས་གསུངས་མི་གི་གསུང་བཤད་འདི་ལུ་གཞི་བཞག་སྟེ་གི་སྦེ་ཞུ་ནི་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ཀྱིས་འདི་གིས་དེ་སྦེ་སླབ་དེས་འདི་གིས་དེ་སྦེ་སླབ་དེས་ཟེར་ང་བཅས་སླབ་དགོཔ་ར་མིན་ནུག། ཏེ་ད་ང་བཅས་ར་ནཱ་མི་རྗེ་བློན་ཆེན་གྱིས་གསུངས་ཏེ་ཡོད་མི་འདི་གུ་གཞི་བཞག་སྟེ་གི་སྦེ་ཞུ་ཆོག་པའི་གནང་བ་གནང་སྟེ་བཀའ་དྲིན་བསྐྱང་གནང་ཟེར་ལགས། ད་དགོངསམ་མ་ཁྲེལ་ལགས། ད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ཉིན་ནུབ་མེད་པར་ཕྱག་ལཱ་གནང་སྟེ་གི་སྦེ་རྒྱལ་ཁབ་ཀྱི་དཔལ་འབྱོར་ལྷན་ཐབས་དང་དཔལ་འབྱོར་གོང་འཕེལ་བཏང་ནི་གི་ཆེད་དུ་མི་སེར་ལུ་བདེ་བ་དང་དགའ་སྐྱིད་བསྐྲུན་ནི་གི་ཆེད་དུ་ཏེ་ཐ་དམ་ཚིག་སྦུག་ལུ་བཙུགས་ཏེ་གི་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་དཀའ་སྤྱད་ཨ་ནེམ་ཅིག་བཏང་མི་གི་མཐའ་མ་ལུ་ནུབ་འདི་ཏེ་རྒྱལ་ཁབ་ནང་ལུ་ལྷོད་ཚར་བའི་གི་མཐའ་མ་ལུ་ནུབ་འདི་ཏེ་བདག་འཛིན་འབད་མི་མིན་འདུག་ཟེར་ཞུ་བའི་ཨིན་པས་ཨིན་ལགས། བདག་འཛིན་འབད་མི་མིན་འདུག་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ནུབ་འདི་གི་བདག་པོ་ག་ཨིན་ན་མི་ཤེས་པས་ལགས། ད་ཨ་ནི་མ་ཤེསཔ་ད་ལུ་མི་སེར་ཚུ་ལུ་ནུབ་འདི་ཏི་རུ་འདི་ཁོང་གི་ནོར་བ་དོ་ས་ལུ་ཕན་པའི་གི་ཏི་རུ། འུ་སྡུག་ས་ལུ་ཕན་པའི་གི་ཏི་རུ། སྐྱིད་སྡུག་སྲིད་ས་ལུ་ཕན་པའི་གི་ཏི་རུ་འདི་ཁོང་གི་ལག་པར་མ་ཐོབ་ད་ལུ་མི་སེར་གྱིས་ཞུ་མི་འདི་ད་ལྟོ་སྲིད་དོན་ཚོགས་པ་ལུ་ཁ་གཏམ་ཡང་མེན་པས། སྤྱིར་བཏང་ང་བཅས་ཀྱི་གཞུང་དངུལ་ལས་དབང་འཛིན་ལུ་ཁ་གཏམ་ཡང་མེན་པས། འབྲུག་གོང་འཕེལ་ལྷན་ཚོགས་ལུ་ཁ་གཏམ་ཡང་མེན་པས་ལགས། ད་ཁོང་གི་ཁ་གཏམ་མི་ངོ་མ་ངོ་མ་འདི་ག་ཏེ་ཆགས་སྨོ་ཟེར་བ་ཅིན་ཏེ་ཁ་གཏམ་མི་ངོ་མ་ངོ་མ་འདི་ར་ངན་ལྷད་འདི་ལུ་ཁ་བཏང་སྟེ་ཨིན་པས་ལགས། ད་ངན་ལྷད་འདི་ལུ་ལྷོདཔ་ད་ལུ་གསུང་གྲོས་གནང་སྟེ་གི་སྦེ་ངན་ལྷད་འདི་གི་གསུང་གྲོས་འདི་ཟླཝ་གཅིག་དེ་ཅིག་ཡར་སོང་སྟེ་འབདཝ་ད་ལུ་གྲུབ་འབྲས་མ་ཐོན་མི་འདི་ག་ཅི་སྨོ་ཟེར་བ་ཅིན་འདི་ནང་ལུ་ལྟ་རྟོག་འབད་དེ་གི་སྦེ་སྒྲིང་སྒྲི་སྦེ་གནང་མི་ཅིག་མིན་འདུག་ཟེར་ལགས། ར་ཕྱི་ཁ་ལས་ཚུར་འབག་ག་དེམ་ཅིག་དཀའཝ་སྤྱད་དེ་གི་སྦེ་རྒྱལ་ཁབ་ནང་ས་ནང་ལུ་འབག་འོངམ་འབད་འབད་རུང་རྒྱལ་ཁབ་ནང་ས་ནང་ལུ་ཏེ་བདག་འཛིན་མ་འབད་བ་ཅིན་འདི་ཏེ་ཆུ་ཐལ་མི་གིས་ཆུ་ཁར་ཐལ་སྤྱང་ཀ་ཐལ་མི་གིས་སྤྱང་ཀ་ར་ཐལ་ཏེ་འགྱོ་འོང་ཟེར་ལགས། ཏེ་ད་རིས་གསུང་གྲོས་འདི་མཇལ་འབདཝ་ད་ལུ་གསུང་གྲོས་འདི་ནང་ལས་ཝའི་མི་སེར་གྱིས་མ་ཐོབ་པས་ག། མ་ཐོབ་པ་ཅིན་བཏུབ་པས། ག་ཏེ་ལས་མ་ཐོབ་ཨིན་ན། ཨ་ནི་འགན་ཁུར་འདི་ང་བཅས་ར་གིས་འབག་སྟེ་གི་སྦེ་ཁྱེད་ར་མི་སེར་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་འོང་ཟེར་མི་གི་གསུང་གྲོས་འདི་ང་མ་མཇལ་ཟེར་ཞུ་ནི་སྦེ་ང་མ་གོ་ལགས། ཕྲང་སྟེ་ར་ཞུ་ཡི། བློ་བདེ་པག་པ་ཅིག་འདི་མིན་འདུག་ལགས། མི་བློ་བདེ་པག་པ་ཅིག་མིན་འདུག་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱི་སྐལཝ་འདི་ང་བཅས་ཀྱིས་ནཱ་འབག་འོང་ཡི། འབག་འོང་ས་ཞིནམ་ལས་ང་བཅས་ཀྱིས་ལྷན་རྒྱས་ཁག་ནང་ལས་ཕར་ལྷན་ཁག་ཁག་ནང་ལས་ཕར་བཀྲམ་སྟེ་གཏང་ཡི། ད་བཀྲམ་གཏང་ཞིནམ་ད་ལུ་འབད་ན་མ་འབད་ན་ཁོང་ར་གི་འགན་ཁུར་ཨིན་ཟེར་སླབ་ད་ལུ་ཏེ་ང་བཅས་ཀྱི་མི་སེར་གྱི་དྲི་བ་འདི་BDBL་ལུ་བཏང་ནི་ཨིན་ན་ཟེར་ལགས། ཐད་ཀར་དུ། ད་མི་སེར་གྱི་དྲི་བ་འདི་BDBL་ལུ་བཏང་ནི་ཨིན་ཟེར་བ་ཅིན་དེ་ལས་ང་བཅས་མི་སེར་གྱི་དྲི་བ་འདི་ཐད་ཀར་དུ་BDBL་གི་ཡིག་ཚང་ནང་འགྱོ་སྦེ་དྲི་བ་བཏང་ཆོག་པའི་གི་གནང་བ་ཅིག་གནང་སྟེ་བཀའ་དྲིན་བསྐྱང་གནང་། འདི་ར་ང་བཅས་དབང་ཆ་འདི་ར་འབག་སྟེ་གི་སྦེ་BDBL་ནང་ལུ་དྲི་བ་བཏང་ནི་ཨིན་ལགས། དྲི་བ་བཏང་ནི་ཨིན་ཟེར་མི་འདི་ག་ཅི་སྨོ་ཟེར་བ་ཅིན་མི་ངོམ་ལ་ལུ་གིས་ཡིག་ཆ་འདི་ཚུ་འདི་མ་ཐོབ་བཞིན་དུ་ལོག་སྟེ་བྱིན་མ་བཏུབ་པས་ལགས། ཡིག་ཆ་འདི་ཆ་མེད་འགྱོ་ཞིནམ་ལས་ཁྱོད་ཀྱི་ཡིག་ཆ་འདི་ཐོབ་ཐང་མིན་ནུག་ཟེར་སླབ་ཞིནམ་ད་ལུ་ཁྱོད་ཀྱི་འདི་མི་ཐོབ་པས་ཟེར་སླབ་ཞིནམ་ད་ལུ་དེ་ལས་ཁྱོད་ཀྱི་ཡིག་ཆ་འདི་ཕྱིར་ལོག་འབག་ཟེར་མ་བྱིན་པས། ཨ་ནི་མ་བྱིན་མི་གི་གནད་དོན་ངོ་མ་འདི་ག་ཅི་ཨིན་ན་ཟེར། ཆ་མེད་འགྱོ་ཚར་བའི་གི་ཡིག་ཆ་འདི་ལོག་སྟེ་ར་རུང་ཁོ་ར་གི་ལག་པར་སྤྲོད་དགོ་པའི་གི་འགན་ཁུར་ཨིན་ལགས། དེ་འབདཝ་ད་འདི་འགན་ཁུར་འདི་མ་བསྣམས་པས། འདི་མ་བསྣམས་པས་མ་སྤྲོད་པས། ཏེ་ག་ཅི་སྦེ་བརྟེན་ཏེ་མ་སྤྲོད་པས་ན། ཨ་ནི་ཅིག་དང་ད་སུ་སུ་ཅིག་བཟོ་སྟེ་བཀའ་དྲིན་བསྐྱང་གནང་ཟེར་ལགས། དེ་ལས་ང་བཅས་ཀྱིས་ད་མི་རྗེ་གིས་གསུངས་མི་གི་གསུང་གྲོས་འདི་མཇལ་འབདཝ་ད་ལུ་མཐའ་མའི་མཐའ་མཇུག་ནང་ལུ་ད་OGA་ལུ་ཕར་ཅིག་ཞུ་བ་བཅར་ཏེ་གི་སྦེ་ཁོང་གིས་སྦེ་ཞིབ་འཚོལ་གནང་ནི་ཨིན་པས་ལགས། ད་འདི་ཞིབ་འཚོལ་གནངམ་ད་ལུ་གསུང་གྲོས་ག་དེ་སྦེ་གནང་ད་ག་འདི་དང་ད་སུ་སུ་མིན་འདུག་ལགས། ད་འདི་དང་ད་སུ་སུ་མེད་འབདཝ་ད་ལུ་ ལོན་ཐོབ་མི་ག་ག་ཨིན་ན་མ་ཐོབ་མི་ག་ག་ཨིན་ན་འདི་གི་རྩིས་ཁྲ་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ནང་ལུ་ག་ར་གིས་མཇལ་ཁ་ཡོདཔ་སྦེ་ཅིག་བཀའ་དྲིན་བསྐྱང་གནང་བཀའ་དྲིན་བསྐྱང་གནང་ཟེར་ལགས། ད་ཨ་ནཱ་ལས་ཨིན་པ་ཨིནམ་དང་མེན་པ་མེནམ་དེ་ད་རུང་ཟླཝ་གཅིག་གཉིས་དེ་ཅིག་གི་རྒྱབ་ཁ་ལས་མི་སེར་ཚུ་གིས་ཕར་དང་ཚུར་ལོ་རྒྱུས་སླབ་ཅི་སླབ་ཅི་ཀྲིག་ཀྲི་ཐོན་ནི་ཐོན་འོང་ཟེར། ངན་ལྷད་འདུག་ག་མིན་འདུག་ག། ཐོབ་ཐང་འདུག་ག་མིན་འདུག་ག། ཁོ་ལུ་ལོན་དེ་ཅིག་ཐོབ་པའི་གི་མ་རྩ་དང་ལྕོགས་གྲུབ་དེ་འདུག་ག་མིན་འདུག་ག། མི་སེར་ག་ར་ནཱ་ཕན་ཚུན་གཅིག་གིས་གཅིག་གི་ངོ་ཤེས་པ་ལགས། ད་ཨ་ནི་དྲིས་སྒོ་ལས་ལོ་རྒྱུས་དེ་ཐོན་ར་ཐོན་འོང་ཟེར་ལགས། ཏེ་ལ་ལུ་འདི་ལྷ་པའི་ཁ་ཕྱི་རུ་སྦེ་ལ་ལུ་འདི་མ་པ་ལས་ར་མེདཔ་སྦེ་ལ་ལུ་འདི་རོགས་ཡིག་ཆ་བཟོ་ནི་གི་དོན་ལས་ར་ཏི་རུ་སྟོང་ཕྲག་60 70 100000་ཨ་ནི་རེ་འགྲོ་སོང་བཏང་། ཏེ་འབད་ཚར་བའི་གི་མཐའ་མ་ལུ་ད་མི་ཐོབ་པས་ཟེར་སླབ། མི་ཐོབ་པས་ཟེར་བའི་གི་མ་ཐོབ་པའི་ཁུངས་བདེན་འདི་བཀོད་དགོ་པས་ལགས། ཨ་ནི་ཁུངས་འདི་བཀོད་བྱུང་ཟེར་མནོ་ཞིནམ་ད་ལུ་ཡིག་ཆ་འདི་མི་འདི་ལུ་ལོག་མ་བྱིན་མི་གི་གནད་དོན་འདི་འདི་མེན་ན་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཉམ་ཆུང་འདི་མགུ་སྐོར་བ་འདི་འཇམ་ལགས། དེ་འབདཝ་ད་ལུ་ང་བཅས་ར་ཡེ་ཤེས་ཀྱིས་གཟིགས་ཏེ་བཞུགས་ལགས། ང་བཅས་ར་ཡེ་ཤེས་ཀྱིས་གཟིགས་ཏེ་བཞུགས། ཡ་དཀོན་མཆོག་གིས་དཀོན་མཆོག་དཔང་བཙུགས་ཏེ་གི་སྦེ་ལཱ་འབད་ནི་མ་གཏོགས་མི་གཅིག་དང་གཉིས་ཀྱི་འབྲེལ་བ་ལུ་བལྟ་སྟེ་གི་སྦེ་ང་བཅས་ཀྱི་ཕྱག་ལཱ་གནང་བ་ཅིན་འདི་རྩ་དང་སྤུ་ལས་ར་སྤུས་དག་འདྲ་མི་འདི་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མི་སེར་གྱི་སྐྱིད་སྡུག་ཨིན་ན་མེན་ན་འདི་ད་ལྟོ་གི་གཞུང་ལས་ESP་ལོན་འདི་ཨིན་ལགས། ཕྲང་སྟེ་ར་ཞུ་ཡི། སྐྱེད་ཡང་ཆུང་། འོས་འབབ་ཡང་ཡོད། ལཱ་འབད་ངོ་ཡང་བདེ། བུ་ལོན་ཡང་བཏབ་ཚུགས་པའི་གི་མ་དངུལ་འདི་གུ་ངན་ལྷད་འོངམ་ད་ལུ་འདི་གུ་ལུ་མ་བཏུབ་འོངམ་ད་ལུ་རྒྱལ་ཁབ་ཀྱི་གོང་འཕེལ་གྱི་ཕྱག་ལཱ་ལུ་ཐོ་མ་ཕོག་གེ་ག་ཟེར་ལགས། རྒྱལ་ཁབ་གོང་འཕེལ་གཏོང་ནི་གི་ཆེད་དུ་ཏི་རུ་འདི་འབག་ནཱ་འབྲུག་ལུ་ལྷོད་སོངམ་ད་ལུ་འབྲུག་པའི་གི་གཞུང་གིས་ཏེ་ད་ལོག་སྤྱོད་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལོག་སྤྱོད་སྦེ་ཐོན་འོངམ་ལས་བརྟེན་ཏེ་གི་སྦེ་ལོག་སྤྱོད་སྦེ་འགྱུརཝ་ལས་བརྟེན་ཏེ་གི་སྦེ་འདི་གིས་རྒྱལ་ཁབ་ཀྱི་གོང་འཕེལ་ལུ་ཐོ་མི་ཕོག་ག་ཟེར། རྒྱལ་ཁབ་ཀྱི་གོང་འཕེལ་ལུ་ཐོ་ཕོག་པ་ཅིན་ལོ་ངོ་ལྔ་གི་གོང་འཕེལ་གྱི་འཆར་གཞི་མི་སེར་དམངས་གཙོ་ཚོགས་པ་གིས་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་འདི་འགྲུབ་ཚུགས་ག་ཟེར་ལགས། ད་དེ་སྦེ་དྲི་བ་ཕུལ་འབད་མི་འདི་ག་ཅི་སྨོ་ཟེར་བ་ཅིན་མི་སེར་དམངས་གཙོ་ཚོགས་པ་གི་རྒྱབ་སྐྱོར་ག་དང་ག་འབད་དེ་འབད་རུང་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཕུལ་མི་ཚུ་གིས་ཨ་ནེམ་ཅིག་རེ་བ་དང་རེ་ཆེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་ཚུ་གི་ཁ་ཐུག་ལས་དྲག་ཟེར། མི་སེར་དམངས་གཙོ་ཚོགས་པ་གིས་སྐྱིད་སྡུག་མཐོང་ཟེར། མི་སེར་དམངས་གཙོ་ཚོགས་པ་གིས་ཕན་བཏགས་ཚུགས་ཟེར། མི་སེར་དམངས་གཙོ་ཚོགས་པ་གིས་ཉམ་ཆུང་གི་སྐྱིད་སྡུག་འདི་མཐོང་ཚུགས་ཟེར། ཨ་ནེམ་ཅིག་མི་སེར་གྱི་རེ་བ་དང་རེ་ཆེ་བསྐྱེད་དེ་གི་སྦེ་ཏེ་མི་སེར་གྱི་མི་ཉམ་ཆུང་གི་སྐྱིད་སྡུག་གཟིགས་མི་མཐོང་མི་ཅིག་ཏེ་ཡར་གཞུང་སྦེ་བསྐོ་ཚར་བའི་གི་མཐའ་མ་ལུ་ད་ངེ་གི་འབད་དགོཔ་འདི་འབད་ཚར་ཡི། ད་ང་མི་ཤེས་ཟེར་ཨ་ནེམ་ཅིག་སྦེ་གཡུག་དོ་འདྲཝ་ཅིག་འབད་བ་ཅིན་སེམས་ཕམ་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ག་དེ་སྦེ་ཨིན་ཏེ་འབད་ས་ཅིག་འབད་རུང་གཞུང་གི་ཁ་ཐུག་ལས་དབྱེ་ཞིབ་གནང་སྟེ་གི་སྦེ་བར་ན་ག་བཟུམ་ཅིག་བཙུགས་ནི་ཡོད་དེ་འབད་རུང་བཙུགས་ཏེ་གི་སྦེ་ད་རིས་མེན་ནངས་པ་ནངས་པ་མེན་གནངས་ཚེ་ཟླཝ་འདི་གི་ནང་འཁོད་ནང་ར་ཏེ་ESP་གི་གྲུབ་འབྲས་འདི་དམ་དྲག་སི་སི་སྦེ་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལ་ཡི། མི་སྡེ་ནང་ལས་ཕར་མི་འདི་ཚུ་ག་ར་ཚོགས་དཀྲུགས་ཏེ་གི་སྦེ་ང་བཅས་ར་མི་ལུ་སེམས་ལུ་ཞི་བདེ་མེདཔ་བཟོ་དེས་པ་ལགས། ཐོབ་ནི་མེད་པ་ཅིན་ཁྱད་མིན་འདུག། ཐོབ་ནི་མེད་དེ་འབད་རུང་སེམས་ནང་ལུ་ཞི་བདེ་ཅིག་མེདཔ་ལུ་ལཱ་ཁག་འདུག་པ་ཏེ་ལགས། ཨ་ནི་འབདཝ་ད་ལུ་ཨ་ནི་ཅིག་དམ་དྲག་སི་སི་བཟོ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས།